ཏེ་མཐུ་ཆེན་བརྒྱད་ཟེར་མི་འདི་ད་མཚན་གྱི་རྣམ་གྲངས་ཨིན་པས། བླ་མ་ངག་དབང་རྣམ་རྒྱལ་ཟེར་ཡང་ཞུ་ཡི། བདུད་འཇོམས་རྡོ་རྗེ་ཟེར་ཡང་ཞུ་ཡི། དེ་ལས་མཐུ་ཆེན་བླ་མ་ཟེར་ཡང་ཞུ་ཡི། མཐུ་ཆེན་བརྒྱད་ཟེར་ཡང་ཞུ་ཡི། ཏེ་ཞུ་དགོ་པའི་དོན་དག་འདི་ག་ཅི་ཨིན་ན་ཟེར་བ་ཅིན་ད་མ་གཞི་གི་ལ་ལུ་གིས་བླ་མ་ངག་དབང་རྣམ་རྒྱལ་དེ་ལས་ང་བཅས་འཇིག་རྟེན་ཐ་མལ་པ་བཟུམ་སྦེ་དམག་རེ་རྐྱབ་བྱིའུ་བཟུང་རྒྱལ་ཁབ་ཀྱི་དོན་ལས་བྱིའུ་བཟུང་སྟེ་གི་བཞུགས་འདྲས་མནོ་མི་གི་ཏེ་དོགས་པ་ཟ་མི་རེ་འདུག། ཏེ་དེ་སྦེ་བྱིའུ་བཟུང་བ་མེན་པ་བཞིན་ད་སངས་རྒྱས་བཅོམ་ལྡན་འདས་ཀྱིས་བཀའ་ཆོས་ཀྱི་འཁོར་ལོ་རིམ་པ་གསུམ་བསྐོར་ད་བཀའ་ཐ་མ་གསང་སྔགས་རྡོ་རྗེ་ཐེག་པ། གསང་སྔགས་རྡོ་རྗེ་ཐེག་པ་གི་མཇུག་ལས་ཡང་དེ་ལས་སངས་རྒྱས་ཀྱི་བསྟན་པ་འཛིན་པ་དང་སྐྱོང་བ་སྤེལ་བ་སྲུང་བ་ཟེར། ད་འཛིན་སྐྱོང་སྤེལ་བ་འདི་ད་བསྟན་པ་དེ་ལུང་དང་རྟོགས་པ་དེ་ལས་བྱ་བ་ལས་ཀྱི་འཁོར་ལོ་ཚུ་གི་འཛིན་སྐྱོང་སྤེལ་གསུམ་སྦེ་འབྱུང་། སྲུང་བ་ཟེར་མི་འདི་ཨ་ནི་བདུད་དང་བདུད་ཀྱི་རིགས་སུ་གཏོགས་པ་ཚུ་གིས་བར་དུ་གཅོད་མི་ཐམས་ཅད་བསྒྲལ་བའི་ཕྱིར་དུ་དེ་ལས་ཏེ་མགོན་པོ་དངོས་གྲུབ་འབྱུང་བའི་རྒྱུད། དཔལ་ཁྲག་མཚོ་ཁོལ་མའི་རྒྱུད་ཟེར་མི་གི་ཏེ་ད་མགོན་པོ་གི་རྒྱུད་ལ་སོགས་པ་གསུངས། ཨ་ནི་རྒྱུད་འདི་ཚུ་རིམ་པ་བཞིན་དུ་ཏེ་མར་སློབ་དཔོན་ཀླུ་སྒྲུབ་དང་དཔལ་རྒྭ་ལོ་སོགས་ལས་ཏེ་ཡར་བོད་གངས་ཅན་ལྗོངས་ལུ་བསྒྱུར། ཏེ་བོད་ལུ་ཏེ་འགྲོ་བའི་མགོན་པོ་གཙང་པ་རྒྱ་རས་ལུ་བསྟན་སྲུང་བྱ་རོག་མ་ཟེར་མི་གི་ཏེ་བཀའ་བབས། ཏེ་ལྷག་པར་དུ་ཀུན་མཁྱེན་པདྨ་དཀར་པོ་གི་སྐབས་ལུ་དེ་ལས་ཏེ་མགོན་པོ་ལྷ་མང་ཟེར། ཏེ་མགོན་པོ་ཐུགས་གསུང་སྐུ་ཡི་དཀྱིལ་འཁོར་གྱི་ལྷ་ཚོགས་ཏེ་གཅིག་ཏུ་བསྒྲིགས་ཏེ་ཏེ་ད་གཞན་ག་གི་ནང་ན་མེད་པའི་གི་ཏེ་ཆོས་སྲུང་རྒྱས་ཤིང་རྒྱས་པ་ཏེ་འབྲུག་པའི་ཏེ་ཆོས་སྐྱོང་ཏེ་བཀའ་བབས་ཨ་ནི་བབས། ཨ་ནི་གི་མཐུ་གིས་སྦེ་དེ་ལས་བླ་མ་ངག་དབང་རྣམ་རྒྱལ་འདི་དེ་ལས་ཏེ་ཆོས་སྐྱོང་ལུ་མངའ་བརྙེས་ཏེ་གི་ཆོས་སྐྱོང་བྲན་དུ་བཀོལ་ཏེ་གི་ཏེ་འཁོལ་བ་ལུ་བརྟེན་ཏེ་གི་ཏེ་བྱང་ཆུབ་སེམས་དཔའི་མཛད་པ་ཞི་བ་དང་རྒྱས་པ་དང་དབང་དྲག་པོ་ཕྲིན་ལས་རྣམ་པ་བཞི། ཕྲིན་ལས་རྣམ་པ་བཞི་དང་ལྷག་པར་དུ་ཏེ་དྲག་པོའི་ཕྲིན་ལས་ལུ་མངའ་བརྙེས་པ་ཨིན་མས། དྲག་པོའི་ཕྲིན་ལས་ལུ་མངའ་བརྙེས་པ་ལུ་བརྟེན་ཏེ་གི་དེ་ལས་ཏེ་ཡར་ལས་མར་ཏེ་དེ་སྐབས་སྡེ་སྲིད་གཙང་པ་དང་མི་མཐུན་པས། ཏེ་ཕྱི་ལྟར་སྣང་དུ་འབད་བ་ཅིན་སྡེ་སྲིད་གཙང་པ་དང་མ་མཐུན་པ་ཏེ་ཡར་ལས་མར་བྱོན་དགོ་དོ་བཟུམ་ཅིག། ཏེ་ལ་ལུ་ཅིག་གིས་ད་འདི་མ་མཐུན་པ་ཏེ་བྱོག་བྱོན་སོང་དོ་ཟེར་ཞུ་མི་ཡང་ཡོདཔ་ཨིན་པས། ཨིན་དེ་འབད་ས་ཅིག་རུང་ད་གུ་རུ་རིན་པོ་ཆེ་གིས་ལུང་བསྟན་ཡང་ནས་ཡང་དུ་གསུངས་མི་འདི་ཏེ་ད་ལྟོ་མངོན་སུམ་ཚད་མ་ཡོད་ནི་འདི་གིས་ཏེ་ག་གིས་ཡང་མེན་ཟེར་སླབ་མི་ཚུགས། དཔལ་ཡེ་ཤེས་མགོན་པོ་དང་ལས་ཀྱི་མགོན་པོ་གིས་དེ་ལས་ང་བཅས་ལྷོ་ཁ་བཞི་གི་རྒྱལ་ཁབ་འདི་ཁོ་གིས་ཏེ་འབངས་སུ་ཕུལ་ཏེ་གི་དེ་ལས་གདན་འདྲེན་ཞུ་མི་འདི་ཡང་མངོན་སུམ་དུ་ར་ཡོད། ཏེ་ཕྱི་གི་རྟེན་འབྲེལ་འགྲིག་དགོ་པས། ཏེ་དགོན་འོབས་མཚོ་བླམ་ཟེར་མི་འདི་གིས་ཏེ་ད་ཡར་ལུ་མ་བཞུགས། ར་ལུང་ལུ་མ་བཞུགས། ང་བཅས་ལྷོ་ལུ་བྱོན། ང་བཅས་ལྷོ་ལུ་དེ་ལས་ཏེ་འབྱུང་ཁུངས་མེད་པའི་བླམ་རེ་དང་དཔོན་རེ་གིས་གང་སྟེ་ཡོད། ནཱ་བྱོན་ཟེར་ཏེ་ཡར་ལས་མར་སྦེ་གདན་འདྲེན་ཞུ། དགོན་འོབས་མཚོ་ལུ་སྦེ་ཏེ་མགར་ས་བྱོན། དེ་ལས་ཚུར་གླིང་བཞི་ལུ་བྱོན། ཏེ་ནཱ་ལས་མར་སྦེ་བྱོན། ཏེ་བྱོན་ཞིནམ་ལས་ད་ཁོ་གི་ཕྲིན་ལས་རྣམ་པ་བཞི་འདི་གིས་ཏེ་ང་བཅས་ལྷོ་མོན་ཁ་བཞི་ཟེར་མི་འདི་ཏེ་དཔལ་ལྡན་འབྲུག་པའི་རྒྱལ་ཁབ་ཟེར།